ད་ང་ར་གི་མིང་འདི་འབད་བ་ཅིན་ཀུན་ལེགས་རབ་རྒྱས་ཨིན་ལགས། ད་ལྟོ་དབང་འདུས་མངའ་སྡེ་ནགས་ཚལ་གྱི་ཌོ་རོན་གྱི་པའི་ལོཊ་སྦེ་ཕྱག་ཞུ་དོ་ལགས། ང་ར་དང་ངེའི་ཆ་རོགས་ད་བི་ཞུ་ཨལ་ཨོབ་ཛར་ཝར་ང་བཅས་གཉིས་ད་རིས་ནཱ་ཏེ་ཐང་གུ་སྤུ་ན་གཙང་ཆུ་གི་མཐའམ་བདའ་སྟེ་ད་ཆུའི་མཐའམ་བདའ་སྟེ་ཉ་བཟུང་མི་ཡོད་ག་མེད་ག། དེ་ལས་བྱེམ་འདི་ཚུ་ཏེ་ཆོག་ཐོམ་མེད་པར་ཏེ་འོང་དོ་ག་མ་འོང་དོ་ག་ཏེ་སར་ཝེ་ལེནསི་ཅིག་འབད་འོང་ཡི་ཟེར་ཞུ་དོ་ལགས། ང་བཅས་ཀྱིས་ཌོ་རོན་ཏེ་བཏང་སྟེ་གི་སྦེ་ཏེ་ཕན་གནམ་མེད་ས་མེད་སྦོམ་ར་འདུག་ཟེར་ལགས། ད་ནཱ་སྤུ་ན་གཙང་ཆུ་གི་མཐའམ་བདའ་མས་ལགས། ད་ས་གོ་ཕར་ཁ་འགྱོ་ནི་གི་དོན་ལུ་ཡང་ཅིན་ཏེ་ང་བཅས་འཆི་མེད་ལྷ་ཁང་ལས་ཡར་ཁུར་ཐང་ལས་བསྐོར་དགོ་པས། ཡང་ཅིན་དབང་འདུས་ལས་བསྐོར་ཏེ་གི་སྦེ་ཏེ་འོངམ་ད་ལུ་ང་བཅས་ཀྱིས་དུས་ཡུན་གནམ་མེད་ས་མེད་ཅིག་སྦོམ་སྦེ་ར་འགོརཝ་མས་ལགས། ཏེ་དུས་ཚོད་ལུ་ལྷོད་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཏེ་ང་བཅས་ཀྱིས་ཌོ་རོན་འདི་བཏངམ་བཟུམ་ཅིག་འབད་བ་ཅིན་ཏེ་ནཱ་ལས་མར་དབང་འདུས་ཚུན་ཚོད་ནཱ་ལས་ཡར་ང་བཅས་འཆི་མེད་ལྷ་ཁང་གི་མཇུག་ལུ་ཚུན་ཚོད་ཏེ་དུས་ཡུན་ཐུང་ཀུ་ཅིག་ནང་ལུ་ཏེ་ང་བཅས་ཀྱིས་ག་ར་བདའ་ཚུགས་མས་ཟེར་ཞུ་དོ་ལགས། ད་ང་ར་ཌོ་རོན་གྱི་པའི་ལོཊ་སྦེ་ཏེ་ཕྱག་ཞུ་ཞིནམ་ལས་གནམ་མེད་ས་མེད་ད་ཁེ་ཕན་དང་སྟབས་བདེ་ཏོག་ཏོ་གི་འདི་ད་གནམ་མེད་ས་མེད་ལེ་ཤ་ར་ཐོན་ཡི་ཟེར་ཞུ་ནི་ལགས། ཅིག་འབད་བ་ཅིན་ས་གོ་ཐག་རིང་ས་བཟུམ་ཅིག་ནང་ལས་དུད་པ་ཅིག་ཐོན་ཏེ་འབད་ཟེར་ཅི་རུང་ད་དེ་འཕྲོ་ལས་ང་བཅས་ཀྱིས་ཌོ་རོན་བཏང་སྟེ་གི་སྦེ་ཏེ་ཡང་ཅིན་ནགས་ཚལ་གྱི་མེ་རྐྱེན་འདི་ཨིན་ན་མེན་ན་ཐད་ཀར་དུ་ཏེ་ལྟ་རྟོག་འབད་ཚུགས་པས་ལགས། ཏེ་གལ་སྲིད་ག་དེམ་ཅིག་སྦེ་ཏེ་ནགས་ཚལ་གྱི་མེ་རྐྱེན་ངེས་ཏིག་ཨིན་པ་ཅིན་ཏེ་དེ་འཕྲོ་ལས་ང་བཅས་ཀྱིས་ཏེ་ཆ་རོགས་ཚུ་ལུ་སྙན་ཞུ་འབད་དེ་མེ་བསད་ནི་གི་གོ་སྐབས་སྦོམ་ར་འདུག། ཨ་ནི་འབདཝ་ད་ལུ་ནགས་ཚལ་གྱི་སྲུང་སྐྱོབ་ནང་ལུ་ཏེ་ཕན་པ་སྦོམ་ར་འདུག་ཟེར་ཞུ་ནི་ཨིན་ལགས། ད་ང་བཅས་ཀྱི་ནགས་ཚལ་གྱི་འགན་ཁུར་ཅིག་འདི་ད་ག་ཅི་སྨོ་ཟེར་བ་ཅིན་ཏེ་ལོ་གིང་གི་ཨེ་རི་ཡ་ནང་ལུ་ཕར་འགྱོ་སྦེ་ང་བཅས་ར་གིས་སར་ཝེ་ལེནསི་དང་མོ་ནི་ཊར་འབད་ནི་གི་འགན་ཁུར་ཅིག་ཨིན་མས་ཟེར་ཞུ་དོ་ལགས། ད་ཌོ་རོན་འདི་ཏེ་ཡོད་ཞིནམ་ལས་ཏེ་ང་བཅས་ར་གིས་དེ་ནང་དུས་ཡུན་ཡུདཔ་ཐེངས་ཅིག་གི་ནང་ན་ལུ་ཏེ་ང་བཅས་ར་གིས་ས་གོ་འདི་ཚུ་ག་ར་ཌོ་རོན་གྱིས་སི་ཀེན་འབད་དེ་གི་སྦེ་ད་ཚུལ་དང་མཐུནམ་མ་མཐུནམ་ད་ཐོག་ཡོདཔ་དང་མེདཔ་གི་ཤིང་འདི་ཚུ་ག་དེ་སྦེ་བརྡབ་ཡོད་ག་ང་བཅས་ལེགས་ཤོམ་སྦེ་ར་ད་ལྟ་རྟོག་འབད་ཚུགས་པས་ཟེར་ཞུ་ནི་ལགས། ད་ཌོ་རོན་ནང་ལུ་ཁྱད་ཆོས་ག་ཅི་འདུག་ཟེར་བ་ཅིན་ང་བཅས་ཀྱི་ཀེམ་ར་ཧའི་རེ་ཛོ་ལུ་ཤཱན་ཀེམ་ར་འདུག། ཏེ་ཀེམ་ར་གིས་པར་བཏབ་སྟེ་གི་སྦེ་ཏེ་དེ་གིས་མ་དོ་བར་བི་ཌི་ཡོ་འདི་ཚུ་བཏབ་ནི་གི་ཁྱད་ཆོས་འདུག་ལགས། ཨ་ནི་འབདཝ་ད་ལུ་ད་ག་དེམ་ཅིག་སྦེ་ང་བཅས་ཀྱི་མི་འདི་ཚུ་ཏེ་ང་བཅས་ཀྱི་ཁོང་གིས་ཏེ་ལ་ལུ་ཅིག་ཨི་ལི་གཱལ་འབད་དེ་འབད་ཟེར་ཅི་རུང་ཏེ་ཁོང་གིས་ཁ་གསལ་མ་བཏུབ་པའི་གི་ཏེ་ཁོང་གིས་མ་འབད་ཟེར་བའི་གི་དེ་བཟུམ་མའི་གནས་སྟངས་ལེ་ཤ་ཡོད་ལགས། ཨ་ནི་འབདཝ་ད་ལུ་ང་བཅས་ཀྱིས་ཀེམ་ར་འདི་ཚུ་བཏབ་དེ་ལས་པར་འདི་ཚུ་བཏབ་བི་ཌི་ཡོ་འདི་ཚུ་བཟོ་བ་ལས་ཏེ་དེ་ནང་ལུ་ང་བཅས་ཀྱིས་པུ་རུཕ་འདི་ཚུ་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ལེགས་ཤོམ་འདུག་ཟེར་ཞུ་ནི་ལགས། ཌོ་རོན་འདི་ལྷོད་ཞིནམ་ལས་ཚུར་ཏེ་ང་ར་ལུ་གོ་སྐབས་འདི་ད་སྤྱིར་བཏང་ང་བཅས་ར་གི་ནགས་ཚལ་གྱི་ལྷན་ཁག་དང་ང་བཅས་རའི་མངའ་སྡེ་གི་ཡིག་ཚང་ནང་རྐྱངམ་ཅིག་གིས་མ་དོ་བར་ཏེ་རང་རྐྱང་ལས་ཏེ་གནམ་མེད་ས་མེད་ཀྱི་ཏེ་ཕན་སྦོམ་སྦེ་ར་ཐོགས་ཏེ་གི་ཡོད་ཟེར་ཞུ་ནི་ལགས།